ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་གླིང་གེ་སར་རྒྱལཔོ་འདི་ཧོར་ལུ་བྱོན་ནི་སྦེ་ཏེ་ལོ་རྒྱུས་འདི་ཚུ་གསུངམ་ད་ལུ་ད་དེ་ལས་ཏེ་གླིང་གི་དཔོན་དང་དཔའ་བརྟུལ་ད་ཨ་ནི་འདི་ཚུ་གིས་ད་གེ་སར་གནས་སྐབས་ཅིག་ཧོར་ལུ་མ་བྱོན་པར་སྦེ་ཏེ་གླིང་ལུ་ར་བཞུགས་པ་ཅིན་དེ་ལས་ཅིག་འོང་ཟེར་བའི་གི་ད་གསོལ་འདེབས་བཟུམ་ཅིག་སྦེ་དེ་ལས་ཏེ་བཞུགས་དགོ་མི་གི་མར་གླིང་ལུ་བཞུགས་དགོ་མི་གི་གསོལ་འདེབས་བཟུམ་ཅིག་ཕུལ་བའི་གི་གླུ་ཅིག་ཏེ་ཨ་ཁུ་སྤྱི་དཔོན་གྱིས་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་སྐྱབས་བླ་མ་ཡི་དམ་མཁའ་འགྲོ་གསུམ། འགྲོ་བ་ཡོངས་ལ་ཐུགས་རྗེས་གཟིགས་ཟེར། ས་འདི་ས་ངོ་མ་ཤེས་ན། ད་སྐྱིད་མཁར་ལྡིང་གོང་མ་ཟེར་མི་འདི་ག་གེ་སར་རྒྱལ་པོའི་གི་གཟིམ་ཅུང་གི་ནང་ན་ལུ་ཏེ་རྫོང་སའི་གི་ས་གོ་ཅིག་ཡོད་མི་ཨ་ནི་ནང་ཨིན་ཟེར། ད་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་སྤྱི་དཔོན་རོང་ཚ་ཁྲ་རྒན་ཟེར་ད་ང་ཨིན་ཟེར། ད་གླིང་སྐྱེས་མཆོག་གེ་སར་རིན་པོ་ཆེ་ཁྱེད་ཐུགས་མ་ཡེངས་པར་ང་ལུ་གསན་ཟེར། ད་དེ་ལས་སྐུ་མི་འགྱུར་བ་ཕོ་བྲང་གི་ནང་ན་གི་བཅུད་སྦེ་བཞུགས་དགོ་ཟེར། ད་དེ་བུ་དགྲ་ལྷ་རྩེ་རྒྱལ་གྱིས་ཞུ་མི་འདི་དང་གཅིག་ཁར་ལུ་ཏེ་ཁྱད་པར་ག་ནི་མེད་ཟེར། ཁོ་གིས་ཞུ་དོ་བཟུམ་སྦེ་དོན་དག་འདི་ང་གིས་ཞུ་མི་འདི་དེ་ར་ཨིན་ཟེར། ད་ཁྱོད་གླིང་གེ་སར་རྒྱལཔོ་ཁྱོད་བྱང་གི་ཁ་ཐུག་ལུ་ཏེ་ཡར་བྱང་བདུད་འདི་བཏུལ་བར་བྱོན་པའི་གི་སྐབས་སུ་ལུ་ཏེ་ཁྱོད་ཀྱིས་ང་བཅས་ལུ་དེ་སྦེ་གསུངས་ཡི་ཟེར། གླིང་ལས་བྱང་ལུ་བྱོནམ་ད་ལུ་ཏེ་ཡར་ཧོད་ཧོད་ལུ་བར་ན་ཁོ་གིས་ཏེ་ལམ་ཁ་ལུ་ཟླཝ་གསུམ་ཨ་ནེམ་ཅིག་ཨིན་ཟེར། ཏེ་ལམ་ཁ་ལུ་དེ་ལས་ཏེ་ལམ་ཁ་གི་སྒོ་སྲུང་བདུད་འདི་ཚུ་བཏུལ་ཨ་ནི་སྦེ་འོང་སྨོ་ལགས། ད་ཨ་ནི་འབདཝ་ད་ག་དེ་སྦེ་ཨིན་རུང་ཁྱོད་ཀྱིས་ཨ་ནི་སྦེ་ཟླཝ་གསུམ་ཨིན་ཟེར། ད་དེ་ལས་ཏེ་བྱང་ལུ་ལྷོདཔ་ད་ལུ་བདུད་ཀླུ་བཙན་འདི་ཐོས་དང་སྤྲོད་དེ་གིས་སྦེ་བདུད་ཀླུ་བཙན་འདི་བཏུལ་ནི་གི་དོན་དག་ལུ་དེ་ལས་ཟླཝ་གསུམ་ཨིན་ཟེར། དེ་ལས་ཡར་ལས་ལོག་སྟེ་གིས་སྦེ་དོ་རུང་གླིང་ལུ་བྱོནམ་ད་ལུ་ཏེ་ཟླཝ་གསུམ་ཟེར། ད་ཨ་ནི་ག་ར་བསྡོམས་ཏེ་གིས་སྦེ་དེ་ལས་ཏེ་བྱང་གི་ལུ་དེ་ལས་ཏེ་ཟླཝ་དགུ་ཏེ་ཅོག་གིས་མི་ཐོགས་ཟེར། ཏེ་ཨ་ནི་སྦེ་གསུངས་གསུངསམ་ཨིན་ཟེར། ད་ཨིན་རུང་ར་ཟླཝ་ལོ་ལུ་འགྱུར་ལོ་ལུ་ལོ་སྦེ་འབད་ནི་ལས་ཏེ་གེ་སར་ཁྱོད་བྱང་ལུ་བྱོན་ཏེ་གིས་སྦེ་ཏེ་ལོ་དགུ་དགུ་ཚུན་ཚོད་ཀྱི་བར་ན་ཁོ་ལུ་ཏེ་ཨ་ནི་སྦེ་དེ་ལས་ཏེ་བྱང་ལུ་ལུས་ཏེ་གིས་སྦེ་དེ་ལས་ཏེ་གླིང་ལུ་ང་བཅས་ཏེ་ཨ་ནི་སྦེ་ལུས་སོ་ཡི་ཟེར། ད་དེ་ལས་ཏེ་དེ་ཅིག་གི་བར་ན་ད་དེ་ལས་ཏེ་ཧོར་གྱི་དམག་འདི་ཚུ་གླིང་ལུ་འོང་སྟེ་གིས་སྦེ་ཏེ་གླིང་འདི་དེ་ལས་ཏེ་རྩ་མེད་བཟོ་ནི་གི་དུས་ཚོད་ནང་ལུ་ཏེ་ཨ་ནི་སྦེ་ལྷོད་ཅི་ཟེར། ཏེ་ནཱ་ལས་མར་ད་དཔེ་དང་དོན་ལེ་ཤ་འདུག། ཏེ་ད་དོན་དག་འདི་ངོ་མ་འདི་ད་ཨ་ནི་ཨིན་མས་ལགས། ད་དེ་ཅིག་གི་བར་ན་ཁོ་ལུ་ཏེ་ཧོར་གྱི་དམག་འདི་གླིང་ལུ་བྱུང་ཞིནམ་ལས་ད་དེ་ལས་ཏེ་འོང་མི་གི་སྐབས་སུ་ལུ་ཏེ་ང་བཅས་གླིང་གི་དཔའ་བརྟུལ་དང་བློན་པོ་ག་ཅི་ཨིན་རུང་ཨ་ནི་འདི་ཚུ་གིས་ལོ་གསུམ་དེ་ལས་ཏེ་ཐང་དམར་པོ་གཞིས་ལུས་གོང་མ་ཟེར་མི་འདི་ནང་ལས་ཏེ་མར་མ་བཏང་མ་ད་ཨ་ནི་སྦེ་དེ་ལས་ཏེ་བཞག་ཅི་ཟེར། ད་ཤན་པ་མང་ཤོས་ཅིག་ཧོར་གྱི་ཤན་པ་ཡང་ཨ་ནི་སྦེ་ཏེ་ང་བཅས་ཀྱིས་ཏེ་བསྒྲལ་བཏང་ཡི་ཟེར། དོ་རུང་དེ་གིས་མ་ཚད་པར་དེ་ལས་ཏེ་ང་བཅས་གླིང་གི་དཔའ་བརྟུལ་30་གི་གྲལ་ཁ་ལས་ཁྲོ་ཐུང་འདི་མ་གཏོགས་ཅིག་ང་བཅས་ཆ་ཁྱབ་ཀྱིས་རང་གི་སྲོག་ལུ་ཡང་ཕངས་སེམས་མེད་པར་སྦེ་ཤི་འཐབ་རོ་འཐབ་འབད་ཞིནམ་ལས་ལོ་དགུ་ད་ཚུན་ཚོད་ནང་འཁོད་ལུ་གེ་སར་བྱང་ལས་ལོག་མ་བྱོན་ཚུན་ཚོད་ནང་འཁོད་ལུ་ཧོར་གྱི་དམག་འདི་གི་གདོང་ལེན་འདི་ཏེ་ག་དེམ་ཅིག་འབད་སོ་སོ་འབད་ནི་རྩིས་རྐྱབ་ཅི་ཟེར། དེ་ཅིག་གི་བར་ན་ལུ་གེ་སར་འདི་ཏེ་ལོག་བྱོན་ཏེ་གིས་སྦེ་ཏེ་དེ་ལས་ང་བཅས་གླིང་ལུ་ལོག་བྱོན་ཟེར་ཨ་ནི་སྦེ་རེ་བ་བསྐྱེད་དེ་གིས་སྦེ་ད་དེ་ལས་ཏེ་ཧོར་གུར་སེར་ཧོར་གྱི་རྒྱལཔོ་གུར་སེར་གྱིས་གཙོས་པའི་གི་ཤན་པ་དང་བ་དུར་མ་ཧོན་ཟེར་ཅིག་དམག་བསད་བཏང་ཡི་ཟེར། དམག་འབུམ་40་འདུག་ཟེར་མས། ཏེ་དེ་གི་ནང་ན་ལས་ང་བཅས་གླིང་ལུ་དམག་འབུམ་12་ད་ཨ་ནི་སྦེ་དྲངས་འོང་མས་ཟེར་མས། ད་ཨ་ནི་འདི་ཚུ་ནང་ལས་ཏེ་དམག་འབུམ་འབུམ་སྦེ་ང་བཅས་ཀྱིས་ད་ཨ་ནི་སྦེ་ཧོར་གྱི་དམག་ཡང་ཨ་ནི་སྦེ་བསད་དགོཔ་ཐོན་ཡི་ཟེར། ད་དེ་སྦེ་ག་དེ་སྦེ་འབད་ཟེར་ཅི་རུང་ར་ཏེ་མཐའ་མཇུག་ལུ་ཏེ་དེ་གི་གདོང་ལང་མ་ཚུགས་པར་རྒྱ་ཚ་ཞལ་དཀར་འདི་གླིང་ལུ་ཤོར་སོ་ཡི་ཟེར། སྣང་ངུ་རོང་ཚ་དམར་ལེབ་གཙོས་པའི་གི་དཔའ་བརྟུལ་མ་ཧོན་ཟེར་ཅིག་ཨ་ནི་སྦེ་ཧོར་ལུ་ཤོར་སོ་ཡི་ཟེར། ད་དེ་ལས་བྱ་ཁ་རིང་མོ་གིས་གཙོས་པའི་གི་རྫོང་དཔོན་མ་ཧོན་ཟེར་ཅིག་ཧོར་གྱིས་བསད་ད་ཡི་ཟེར། དེ་ལས་ཏེ་རྟེན་གསུམ་དེ་ལས་ཏེ་འདི་ཚུ་ཧོར་གྱིས་ཨ་ནི་སྦེ་འཕྱོག་པ་མ་ཚད་ཤེས་བྱ་སྒྲོལ་མ་ཡང་ཧོར་གྱི་ལག་པར་ཚུད་དེ་གིས་སྦེ་ད་ཨ་ནི་སྦེ་ཡོད་ཟེར། ཏེ་ཨིན་རུང་དེ་གི་རྟིང་ད་ཏེ་དོ་རུང་དར་འཕེན་དང་ཉི་འབུམ་ལ་སོགས་པ་འདི་ཚུ་གིས་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་དེ་ལས་ཏེ་ཡར་ཁོ་རའི་གི་ཕོ་བྲང་གི་སྒོ་ཁར་ཚུན་ཚོད་ནང་འཁོད་ལུ་བདའ་བསྐྱལ་ཏེ་གིས་སྦེ་ད་ཨ་ནི་ཚུན་ཚོད་འབད་ཡི་ཟེར། ད་ཨ་ནི་གི་ཤུལ་བདའ་སྟེ་གིས་སྦེ་ད་ཏེ་ཧོར་དང་ ཧོར་དང་གླིང་འདི་ཚུ་དེ་ལས་ཏེ་ད་དམག་མ་རྐྱབ་པར་ད་ལོ་དྲུག་དེ་ཅིག་ཏེ་ཨ་ནེམ་ཅིག་གི་དུས་ཚོད་ནང་ར་ལྷོད་དོ་ཨིནམ་འོང་ནི་མས། ད་ཨིན་ནི་འདི་དེ་སྦེ་ར་ཨིན་པས་ཟེར་སླབ་མས་ལགས། ད་གུར་དཀར་རྒྱལཔོ་འདི་གེ་སར་རྒྱལཔོ་ཁྱོད་ཀྱི་ཐབས་དང་ནུས་པ་ཐུགས་རྗེ་གིས་སྦེ་མ་བཏུལ་བ་ཅིན་མི་གཞན་དང་གཞན་གྱིས་དེ་ལས་ཏེ་གུར་དཀར་རྒྱལཔོ་འདི་བཏུལ་ཐབས་རྩ་དང་སྤུ་ལས་ར་མིན་འདུག་ཟེར། ཨིན་རུང་ར་གུར་དཀར་རྒྱལཔོ་འདི་བཏུལ་ནི་གི་དུས་ཚོད་འདུག། ཁྱོད་གེ་སར་རྒྱལཔོ་ཁྱོད་ར་འབད་རུང་ད་ལྟོ་དགུང་ལོ་ཆུང་ཀུ་ཨིན་པས། ད་ལོ་གསུམ་ག་ཏེ་མ་བྱོན་པར་གླིང་ལུ་ར་བཞུགས་ནི་ཡོདཔ་ཅིག་སྦེ་མཛད་དགོ་པས་ཟེར། ད་དོ་རུང་ཁྱོད་ཀྱིས་ཨ་ནི་བཟུམ་སྦེ་བྱོན་ཏེ་གི་སྦེ་ཧོར་ལུ་ཡུན་རིངམོ་སྦེ་ལུས་པ་ཅིན་ཨ་ནི་གིས་ཅིག་དེ་ལས་ཁྱོད་ར་གེ་སར་གླིང་ལུ་བཞུགས་ནི་མེད། དེ་ལས་ཏེ་གླིང་དཀར་འདི་ལུ་དགྲ་མང་ར་མང་མས་ཟེར་མས། ད་ཐེམ་ཐེ་ཀ་ལས་མར་དགྲ་རྐྱངམ་ཅིག་ལེ་ཤ་བཟོ་དོ་ཟེར། ཨ་ནི་གིས་གཉིས། དེ་ལས་ཏེ་དཔའ་བརྟུལ་འདི་ཚུ་ལུ་དེ་ལས་ཏེ་དཔའ་བརྟུལ་ལུ་གསརཔ་དང་དེ་ལས་ནང་ན་ལུ་འདྲ་མ་འདྲ་ལེ་ཤ་འབད་ནི་ལས་གླིང་ལུ་གནམ་མེད་ས་མེད་སྟབས་མ་བདེཝ་ལེ་ཤ་ཐོན་ནི་ཨིན་པས་ཟེར། ཁྱེད་གླིང་དཀར་སྟོད་ལུ་མ་བཞུགས་བཟུམ་ཅིག་འབད་བ་ཅིན་ང་བཅས་གླིང་དཀར་སྟོད་ཀྱི་བསྟན་སྲིད་འདི་དེ་ལས་བརྟན་ཏོག་ཏོ་ཅིག་འདི་མེད་ནི་བཟུམ་ཅིག་འདུག་སྨ་རེ་ཟེར། དེ་འབད་ནི་འདི་གིས་ཁྱོད་མ་བྱོན་པར་ད་ཕོ་བྲང་འདི་གི་ནང་ན་ར་གསེར་ཁྲི་གནོན་ཏེ་ར་བཞུགས་ཟེར། ད་ག་དེམ་ཅིག་སྦེ་བྱོན་ར་བྱོན་དགོ་ཟེར་སླབ་སོ་ཅི་རུང་ར་རང་གཅིག་སྦེ་འགྱོ་ནི་འདི་རྩ་དང་སྤུ་ལས་ར་མེན་པས་ཟེར། ཁྱོད་ཁྱོད་ར་གཅིག་སྦེ་བྱོན་ནི་འདི་ནཱ་སྡོད་མི་ཨིན་རུང་དེ་ལས་ཏེ་བྱོན་མི་ཨིན་རུང་ར་གཅིག་ཁར་སྦེ་འབད་བ་ཅིན་ཏེ་དེ་ར་དྲག་པས་ཟེར། ད་བྱོན་རུང་ད་ང་བཅས་ཧོར་གྱི་གླིང་གི་དམག་གིས་བསྐོར་ཏེ་གི་སྦེ་ཧོར་གུར་དཀར་རྒྱལ་པོའི་གི་ཕོ་བྲང་འདི་སྦུག་ལུ་བཙུགས་ཏེ་གི་སྦེ་ད་ག་དེ་སྦེ་འཛིན་ནི་ཨིན་ན་ག་དེ་སྦེ་འཐབ་ནི་ཨིན་ན་དེ་དེ་ཚུ་ག་ར་གླིང་གི་དཔའ་བརྟུལ་འདི་ཚུ་གིས་ཤེས་ཟེར། ཏེ་རྫུ་འཕྲུལ་སྟོན་ཏེ་འབད་དགོ་པ་འབད་བ་ཅིན་གླིང་གེ་སར་རྒྱལཔོ་ཁྱོད་ར་གིས་མཛད་ཟེར། ད་ཚ་ངེས་དོན་བཅོམ་ནི་ཨིན་རུང་བཅོམ་འཕྱོག་ནི་ཨིན་རུང་འཕྱོག་སྦེ་ཏེ་ལོག་སྟེ་གི་སྦེ་དེ་ལས་ཏེ་གླིང་ལུ་ལོག་ནི་ཡོདཔ་ཅིག་སྦེ་ཏེ་ང་བཅས་དཔོན་དང་དེ་ལས་ཏེ་དམག་སྟབས་གཅིག་སྦེ་ར་བྱོན་ནི་ཡོད་པ་ཅིན་ཏེ་དེ་ར་དྲག་པས་ཟེར། ད་ཁྱོད་དང་པ་མཚམས་ནང་ལུ་བཞུགས་ཟེར་ཞུ་མི་མེད་པར་མཚམས་ནང་བཞུགས། ད་མཚམས་ནང་ལུ་ཐོན་ཟེར་ཞུ་མི་མེད་པར་ཧང་སྟོང་མ་ཨ་ནི་སྦེ་ཐོན། དེ་ལས་ཏེ་གཉིས་པ་སོངམ་ད་ལུ་ཁྱོད་ར་རྐྱངམ་གཅིག་སྦེ་དོ་རུང་ཧོར་ལུ་བྱོན་ནི་ཟེར་མི་འདི་ལེགས་ཤོམ་ཅིག་རྩ་དང་མེད་མས་སྨ་རེ་ཟེར། ཐུགས་བསམ་ཅིག་ལེགས་ཤོམ་སྦེ་ར་བཞེས་དགོ་པས་གོ་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཆ་ཚང་ཅིག་ད་ནཱ་ལས་མར་ཨ་ཁུ་སྤྱི་དཔོན་འདི་གིས་ཞུཝ་མས། ད་དོ་རུང་འདུག་པ་ཅིན་བཞུགས་པ་ཅིན་གླིང་ལུ་ར་དྲག་པས། དེ་མེན་དེ་ལས་ཏེ་སྟབས་གཅིག་སྦེ་བྱོན་པ་ཅིན་དེ་ར་དྲགཔ་ཨིན་པས་ཟེར་གྱི་ལོ་རྒྱུས་འདི་ཏེ་ཞུ་ཡི་ཟེར་སླབ་མས་ལགས། ད་མཇུག་ར་གླིང་ཁྱེད་ཀྱི་ཐུགས་ཁར་བཞག་ཟེར་ཞུཝ་ད་ལུ་གེ་སར་རྒྱལཔོ་འདི་གིས་དེ་ལས་ང་བཅས་བཟུམ་ཅིག་འབད་བ་ཅིན་ཞལ་འཛུམ་ཅིག་སྟོན་སྦེ་ཞིནམ་ད་གླིང་གི་དཔའ་བརྟུལ་འདི་ཚུ་ལུ་དེ་ལས་བཀའ་དེ་སྦེ་གནང་ཡི་ཟེར་ཨིན་པས་ལགས། ད་བུ་དགྲ་ལྷ་རྩེ་རྒྱལ་དང་ཨ་ཁུ་སྤྱི་དཔོན་གྱིས་གཙོས་པའི་གི་ཁྱེད་གླིང་གི་དཔའ་བརྟུལ་འདི་ཚུ་གིས་གསུང་མི་འདི་ཁྱེད་ཀྱིས་དེ་ནང་ལུ་ཞུ་བ་ཕུལ་མི་འདི་ཏེ་བདེན་ར་བདེན་ཟེར། དེ་ར་མ་ཚད་ང་བདུད་ལུ་བྱང་ལུ་ཡུན་རིངམོ་སྦེ་ད་ཨ་ནི་སྦེ་ལུས་ཅི་ཟེར། ད་དེ་ཁྱེད་སླབ་མི་འདི་བདེན་ར་བདེན་ཟེར། ད་ཨིན་རུང་ར་བྱང་ལུ་ལུས་དོ་བཟུམ་ཅིག་ཏེ་ཧོར་ལུ་འདི་དེ་ཅིག་དགོ་ར་མི་དགོ། ད་ཐག་ཆོད་སྦེ་ཞུ་ཡི་ཟེར། ད་ད་རིས་ང་ར་གཅིག་སྦེ་མ་འགྱོ་བ་ཅིན་ཏེ་ད་ཧོར་གྱི་སྒོ་སྲུང་ཏེ་མི་མ་ཡིན་རིམ་པ་11ཟེར་འདུག་ཟེར། དེ་རིང་ཏེ་ཐེའུ་རང་གི་ལས་ངོ་མ་ཨ་ནི་ཚུ་གིས་བྱིན་གྱིས་བརླབས་པའི་གི་དེ་ལས་ཏེ་ཧོར་གྱི་དེ་ལས་ཏེ་དཔོན་བློན་12ཟེར་འདུག་ཟེར། ཨ་ནི་འདི་ཚུ་ང་གེ་སར་རྒྱལ་པོའི་གི་ཐབས་དང་གནས་སྐབས་རྫུ་འཕྲུལ་གྱི་ཐོག་ལས་སྦེ་མ་བཏུལ་བ་ཅིན་ད་ཁྱེད་གླིང་གི་དཔའ་བརྟུལ་ག་དེམ་ཅིག་ཕོ་རྒོད་པོ་ཡོད་རུང་ག་དེམ་ཅིག་དཔའ་བོ་ཡོད་ཟེར་ཅི་རུང་ར་ཁོང་བཏུལ་ཏེ་གི་སྦེ་རྩ་དང་སྤུ་ལས་ར་དེ་ལས་ཏེ་འབད་ར་མི་ཚུགས་ཟེར། ད་དོ་རུང་ཁོང་ཆ་ཁྱབ་ཨ་ནི་སྦེ་ཡར་འགྱོ་མ་བཏུལ་བ་ཅིན་ཧེ་མ་ཧོར་གྱི་དམག་གླིང་ལུ་འོང་སྟེ་གི་སྦེ་ལོ་ལོ་སྦེ་སྡོད་དེ་གི་སྦེ་བཅོམ་མི་འདུག་པ་རྔམ་ཅིག་ཏེ་དོ་རུང་ད་ཨ་ནི་འདི་ཚུ་གིས་གླིང་ལུ་སྐྱེལ་ས་སྐྱེལ་འོང་ཟེར། ཁྱེད་ར་ཆ་ཁྱབ་ག་དེམ་ཅིག་སྟོབས་ཤུགས་ནུས་པ་ཡོད་ཐབས་དང་གནས་སྐབས་ག་དེ་སྦེ་ཡོད་ཟེར་ཅི་རུང་ར་ཁྱེད་ཆ་ཁྱབ་ཀྱིས་ཁོང་ལུ་ལཱ་མི་ཁག་ཟེར། ད་དེ་འོ་འདི་ཁོང་གིས་གླིང་ལུ་དམག་དྲངས་མ་འོངམ་ལས་ང་ཡར་ད་འགྱོ་ཞིན་ན་སྦེ་འདི་ཚུ་ཐབས་དང་གནས་སྐབས་ཀྱིས་བཏུལ་བ་ཅིན་ཏེ་དེ་ར་ཨིན་ཟེར། ད་དེ་འོ་འདི་ཁྱེད་ར་ཆ་ཁྱབ་སྦེ་བློ་མ་མ་མ་དེ་ལས་ཏེ་བློ་ལྷོད་ཏོག་ཏོ་སྦེ་སེམས་འཚབ་འཚུབ་མ་མ་སྦེ་དེ་ལས་ཏེ་སྡོད་ཟེར། ནམ་ཅིག་འགྱོ་དགོ་པ་ཅིན་ད་ཨ་ནི་ཁ་ལུ་འགྱོ་ཆོག་ཆོག་སྦེ་ཐོན་ཆོག་ཆོག་སྦེ་སྡོད་ཟེར། ད་ང་མཚམས་ནང་ལས་དེ་ལས་ཏེ་ཧང་སྟོང་མ་སྦེ་ཨ་ནི་སྦེ་ཐོན་དགོ་མི་འདི་ཏེ་ལྷ་དང་བླ་མའི་གི་ལུང་བསྟན་དུས་ལ་བབ་སྟེ་གི་སྦེ་དེ་ལས་ཏེ་མཚམས་ནང་ལས་ཐོན་དོ་ཨིན་ཟེར། ཏེ་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། དུས་ལུ་བབ་པ་ཅིན་ཏེ་ཤ་མུ་གིས་སྤང་སྤེལ་བས་ཟེར། ཤ་མུ་གིས་སྤང་གི་སྦུག་ལས་དེ་ལས་ཏེ་སྤང་ས་ཁྲ་ཀོ་ཁྲ་འདི་ཤ་མུ་འཇམ་ཅུག་ཅིག་ཅིག་གི་དུས་ལུ་བབ་པ་ཅིན་ཤ་མུ་གིས་སྤང་སྤེལ་བས་ཟེར། དུས་ལུ་བབ་པ་ཅིན་ཏེ་དེ་ལས་དུས་ལུ་མ་བབ་པ་ཅིན་ཏེ་ས་གཞི་དྲོད་ག་དེམ་ཅིག་ཡོད་ཟེར་ཅི་རུང་ར་དེ་ནང་ལས་ཏེ་ དེ་ལས་ཏེ་རྩྭ་དང་དེ་ཚུ་ཡང་སྐྱེ་མི་བཏུབ་ཟེར། དེ་ལས་ཏེ་ང་བཅས་ར་གི་ཤ་ཁྲའུ་ད་ལས་ཚིག་ཐུ་ཐུ་འགྱོ་བ་ཅིན་ཏེ་འབྲོང་གྱིམ་སེ་གི་གཉའ་ཏེ་ཨོལ་ཀོ་ཨིན་རུང་སེན་མོ་གིས་ཁ་ཕྱེ་ཚུགས་ཟེར། ཏེ་ཚིག་ཐུ་ཐུ་ཤ་ལམ་འདི་ག་ལས་མ་ཕོག་པ་ཅིན་ལུག་གི་དེ་ལས་ཨ་ཝ་ལོན་མི་ཨིན་ཟེར་ཅི་རུང་ར་གྱི་ཅུ་གིས་གཏོང་མི་ཚུགས་ཟེར་གྱི་དཔེ་ཨ་ནི་སྦེ་སླབ་ནི་ཡོད་ཟེར་མས། ད་དེ་འབད་ནི་འདི་གིས་ད་རེས་ཧོར་གྱི་རྒྱལ་ཁབ་ལུ་འགྱོ་ཞིནམ་ལས་ཧོར་གྱི་རྒྱལ་ཁབ་འདི་བཏུལ་ཏེ་གི་སྦེ་གུར་དཀར་རྒྱལཔོ་འདི་གཏན་ལ་ཕབ་ནི་གི་དུས་ཚོད་འདི་ད་རན་ར་རནམ་ཨིན་པས་ཟེར། ད་ཁྱེད་ཆ་ཁྱབ་ཀྱིས་ལོ་རྒྱུས་མ་མང་པར་ནཱ་སྡོད་སའི་ས་གོ་ནང་ལུ་སྡོད་དེ་གི་སྦེ་རང་རང་སོ་སོ་གི་སྟེང་དུ་བབས་པའི་གི་འགན་ཁུར་དང་ཨ་ནི་ལཱ་འགན་འདི་ཚུ་འཐུས་ཤོར་མ་འགྱོ་བར་ཏེ་འཐུས་ཤོར་མ་བྱུངམ་སྦེ་འབད་དགོ་ཟེར་མི་གི་དེ་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་དེ་ལས་ཏེ་བཀའ་ཁྱབ་བཀོད་རྒྱ་གླུ་ཅིག་དང་ཨ་ནི་ཁྲོམ་ཅིག་ཟིལ་གནོན་ཟེར་མི་འདི་ལུ་དྲངས་ཞིནམ་ལས་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། གླུ་མཆོད་པ་འབུལ་ལོ་གོང་མའི་ལྷ། སྟེང་དག་པ་ཆོས་སྐུའི་ཞིང་ཁམས་ནས། བླ་མ་ཡི་དམ་མཁའ་འགྲོ་གསུམ། ཆོས་སྐུའི་ཞིང་ནས་སྤྱན་གྱིས་གཟིགས་ཟེར། ཁམས་གསུམ་ཐུགས་རྗེའི་ལྕགས་ཀྱུས་བཟུང་། ཧོར་སེར་དག་པའི་ཞིང་ལ་བསྒྱུར་ཟེར། ད་ཧོར་གྱི་རྒྱལ་ཁབ་འདི་དེ་ལས་ཏེ་དག་པའི་ཞིང་ཟེར་ཏེ་ད་ཆོས་དར་བའི་ས་གོ་ཅིག་ལུ་འགྱུར་བཅུག་ཟེར་ད་ཨ་ནི་བཟུམ་སྦེ་སྨོན་ལམ་བཏབ་མས། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་སྐྱིད་ལྷ་དཀར་དག་པའི་ཕོ་བྲང་ཨིན་ཟེར། ཏེ་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་རྒྱལ་ཆུང་ནོར་བུ་དགྲ་འདུལ་ཨིན། དེ་ལས་བུམ་པ་དུང་སེར་དཀར་མོ་ལ། སེང་ཕྲུག་གཡུ་རལ་རྒྱས་ལེ་བུ། དགྲ་ལྷ་རྩེ་རྒྱལ་ང་ལ་ཉོན་ཟེར། ཏེ་རིམ་པ་བཞིན་དུ་ནང་ན་མར་ལུ་ཏེ་ད་ཕར་སེང་གེ་བཟུམ་ཅིག་ལུ་བུ་གཡུ་རལ་རྒྱས་དགྲ་ལྷ་རྩེ་རྒྱལ་ང་ལུ་ཉོན་གསུངས་མས། ད་གླིང་རུ་ཆགས་པའི་གངས་རྒྱལ་ལ། སྤྱི་དཔོན་ཁྲ་རྒྱལ་གླུ་ལ་གསན་ཟེར། ཏེ་གླིང་ཆགས་པའི་གི་ཏེ་གཞི་བཟུམ་ཅིག་གངས་བཟུམ་ཅིག་ཨིན་ཟེར་སླབ་མས། སྤྱི་དཔོན་ཁྱོད་ང་ལུ་གསན་ཟེར་མས། ད་དེ་བཟུམ་སྦེ་ནང་ན་མར་དེ་ལས་ཏེ་གླིང་གི་སེར་པོའི་ཁྲི་གདུགས་ཉིམ་བཟུམ་འདི་ཏེ་ཉི་འབུམ་དར་ཡང་ནཱ་གསན་ཟེར་སླབ་མས། མུ་པའི་དུང་ཟླ་དཀར་པོ་ཟེར། གླིང་མུ་པའི་གི་དེ་ལས་ཏེ་སྲས་དུང་ཟླ་དཀར་པོ་ལུ་ཁྱོད་ནཱ་ལུ་གསན་ཟེར་མས། དེ་ལས་དཔའ་བོ་སེང་སྟག་ཨ་དོམ། དེ་ལས་ཏེ་བློན་ཆེན་འཕྲུལ་གྱི་ལྡེ་མིག་འདན་མ་བྱང་ཁྲ་ཁྱོད་ནཱ་གསན་ཟེར་སླབ་མས། མི་གི་དཔུང་པའི་རྩེ་ཡང་ལ་དུང་ཆོས་ལུགས་དར་འཕེལ་ནཱ་གསན་ཟེར། ཐུགས་ལ་རང་དབང་ཐོབ་པའི་གི་བུ་དགའ་ལྡན་ཆོས་སྐྱོང་བེར་ནག་ཡང་ནཱ་གསན་ཟེར། དེ་ལས་ཏེ་འབུམ་པའི་ཁྲ་ཕྲུག་ཤོ་རྒྱལ་ལུ་15འི་སྤར་ས་ཟླ་བ་ཁྱོད་ཡང་ནཱ་གསན་ཟེར། འོམ་བུའི་དགྲ་ལྷ་རང་ཆེན་ལ་སྤྱང་ཁྲི་རྔམ་ཆེན་ཟེར། གླིང་གི་དཔའ་བརྟུལ་མི་ཁྱོད་ཡང་ནཱ་ཉན་ཟེར་སླབ་མས། དམུ་ལྗང་སྲིད་པའི་དྭངས་རྩེ་ལ་དམུ་ལྗང་རིན་ཆེན་དར་ལུ་ཁྱོད་ཡང་ནཱ་གསན་ཟེར། ཆོས་བློན་བདུད་ཀྱི་ཁ་གནོན་ལ་རང་འདོད་ཆོས་ཉན་ནཱ་ལུ་གསན་ཟེར། ཏེ་བདུད་ཀྱི་ཁ་གནོན་བློན་པོ་ཁ་དར་ཆོས་ཉན་ཁྱོད་ཡང་ནཱ་ལུ་གསན་ཟེར། ད་དེ་ལས་ཏེ་ཨ་ནི་གིས་གཙོས་པའི་གི་ད་དཔའ་བརྟུལ་གྱི་དེ་ལས་ཏེ་དཔུང་པ་དེ་ནང་ལས་མར་ཐོད་ཕྲེང་ཡང་ཏེ་ཤེལ་ཐུལ་ཟེར་ཨ་ནི་ཆ་ཁྱབ་ག་ར་ནཱ་ཉན་ཟེར་སླབ་མས། ད་ཧོར་གུར་དཀར་གནམ་གྱི་རྒྱལ་པོ་ཐེའུ་རང་གི་བུ་གཉོས་ཨིན་ཟེར་མས་ཁོ། ད་ཨ་ནི་ཁོ་ཡང་བདུད་ཀྱི་བུ་བྱིན་གྱིས་བརླབས་པའི་གི་ཐེའུ་རང་གིས་བྱིན་གྱིས་བརླབས་པའི་གི་ཏེ་བདུད་ཀྱི་བུ་ངོ་མ་ར་ཨིན་པས་ཟེར་མས་ཁོ། ད་དུས་ཅི་གི་གནམ་ལོ་འདི་ལུ་ཁོ་གཏན་ལ་ཕབ་འོང་བཟུམ་ཅིག་འབད་བ་ཅིན་ད་དེ་གི་དུས་ཚོད་འདི་ཕར་ཕྱིས་པའི་ངང་ལས་འདི་ང་གེ་སར་རྒྱལཔོ་ལུ་མཐུ་དང་ནུས་པ་རྫུ་འཕྲུལ་ག་དེ་སྦེ་ཡོད་ཟེར་ཞུ་རུང་ར་ཁོ་སྐྱེ་ཁོ་བཏུལ་ནི་གི་ཁོ་བཏུལ་ནི་གི་དུས་ཚོད་འདི་གི་ཡོད་ར་ཡོད་དེ་གི་སྦེ་ཁོ་བཏུལ་ནི་གི་སྐལ་བ་འདི་ང་ལུ་མེད་ནི་མས་ཟེར། ད་དེ་འབད་ནི་འདི་གིས་ཁོ་བཏུལ་ནི་གི་འདི་དུས་ཚོད་འདི་དུས་ཅི་ཐད་རི་བ་རི་བབས་ཆི་ལོ་ཟེར། ད་དེ་ལས་ཧོར་ལུ་དེ་ལས་ཏེ་ལྷ་གནམ་ཐེལ་ས་ཐེལ་ཟེར་ཨ་ནི་ཚུ་གིས་གཙོས་པའི་གི་ཏེ་དར་མ་རྐང་གཅིག་ཟེར་ཨ་ནི་ཡན་ཆད་ལུ་ཏེ་ཐེའུ་རང་འབྱུང་པོ་གྱངས་ཁ་མེདཔ་ཅིག་འདུག་ཟེར་སླབ་མས་ལགས། དེ་ལས་ཐེལ་ཙེ་བུ་ཟེར་མི་འདི་གིས་གཙོས་པའི་གི་སྒོ་སྲུང་རིམ་པ་11ཟེར་ཨ་ནི་སྦེ་འདུག་ཟེར། ད་དེ་ཚུ་ཡང་ཁྱེད་གླིང་ལས་མི་ཅིག་ཡར་མ་འགྱོ་གི་ཧེ་མ་ང་གེ་སར་ཧོར་ལུ་བྱོན་པའི་ཤུལ་ཁ་སྦེ་ལམ་ཁ་ལུ་དང་པ་ར་ཁོང་ཆ་ཁྱབ་མ་བཏུལ་བ་ཅིན་ཁྱེད་གླིང་གི་དཔའ་བོ་ཕོ་རྒོད་པོ་དེ་ལས་དཔའ་བོ་དང་དཔུང་ཤེད་ག་དེ་སྦེ་ཟེར་ཅི་རུང་ར་མཚོན་ཆ་གི་འཁོར་ལོ་བསྒྱུར་ནི་ལུ་ཁྱེད་ལུ་རང་དབང་ཐོབ་པའི་ག་དེམ་ཅིག་ཁྱད་ཡོད་ཟེར་ཅི་རུང་ར་ཁྱེད་ཆ་ཁྱབ་ཀྱིས་ཁོང་བཏུལ་ནི་གི་མནོ་བསམ་མ་བཏང་ཟེར། ཁྱེད་ཀྱིས་འབད་མི་ཚུགས་ཟེར། ད་ཁྱོད་ཧེ་མ་གླིང་དཀར་སྟོད་ལུ་ཧོར་གྱི་དམག་གིས་ལོ་དྲུག་ད་ཨ་ནི་སྡོད་པའི་གི་དུས་ཚོད་ནང་ལུ་ཁྱེད་གླིང་གི་དཔའ་བརྟུལ་ཁྱེད་གླིང་གི་དཔའ་བོ་དེ་ལས་ཏེ་འདི་ཚུ་གིས་དེ་ལས་ཏེ་ཧོར་གྱི་བ་དུར་དང་ཤན་པ་འདི་ཚུ་གྱངས་ཁ་མེདཔ་ཅིག་ཁྱེད་ར་གི་དེ་ལས་དཔའ་བོའི་དཔུང་གི་ཐོག་ལས་སྦེ་གཏན་ལ་ཕབ་སྟེ་གི་སྦེ་བསྒྲལ་བཏང་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་བཏུལ་མ་ཚུགས་པར་ཤོར་མི་འདི་དེ་ལས་ཏེ་ཧོར་གྱི་ཏོ་རེ་ལྕགས་ཚ་གྱེར་ཁྱེད་ཟེར་འདུག་པ། ཨ་ནི་ཡན་ཆད་ཧོར་གྱི་མི་12ཡོད་ཟེར་མས། ཨ་ནི་ཁྱེད་ཀྱི་ཧང་ཇོ་ལུས་ཏེ་ཡོད། ཨ་ནི་བཏུལ་མ་ཚུགས་མི་འདི་ག་ཅི་སྨོ། ཁྱེད་ཆ་ཁྱབ་ལུ་ག་དེམ་ཅིག་ཁྱེད་ར་ལུ་ནུས་པ་ཡོད། རང་དབང་ཡོད། ཚ་ཁ་ཚུད། མཚོན་ཆ་གི་འཁོར་ལོ་ག་དེ་སྦེ་བསྐོར་ཚུགས་ཟེར་ཅི་རུང་ར་ ཨ་ནི་ཁྱེད་ཀྱིས་ཁོང་ལྟ་ས་བསྐྱལ་མ་ཚུགས་མི་འདི་ལོ་དྲུག་གི་ནང་ན་ལྟ་ས་བསྐྱལ་མ་ཚུགས་མི་འདི་ཁྱེད་ཆ་ཁྱབ་ཀྱིས་ཁོང་ལུ་བསྟུན་ནི་གི་སྐལ་བ་མེད་ནི་འདི་གིས་ཨིན་སྨ་རེ་ཟེར། ཁོང་ཆ་ཁྱབ་ང་གེ་སར་རྒྱལ་པོའི་གི་ཐབས་ཀྱིས་སྦེ་ཐབས་ཤེས་ཀྱི་ཐོག་ལས་སྦེ་རྫུ་འཕྲུལ་དང་ནུས་པ་གི་ཐོག་ལས་བཏུལ་དགོ་ནི་འདི་ཨིན་ཟེར། དེ་ལས་འདི་ར་མ་ཚད་ཧོར་གུར་དཀར་རྒྱལ་པོའི་གི་ཏེ་ཕོ་བྲང་ངོ་མ་འདི་གི་ནང་ན་ལུ་རྫུ་འཕྲུལ་གྱི་ཐོག་ལས་སྦེ་འགྱོ་ནི་མ་གཏོགས་ཅིག་ལུ་མི་ཕལ་པ་གི་དམག་གིས་སྦེ་དེ་ལས་འགྱོ་སའི་གི་ས་གོ་ཅིག་རྩ་ལས་མེད་ཟེར། ཐལ་ར་མི་ཚུགས་ཟེར། དེ་ནང་ལུ་མི་བ་ལྷག་མི་རྔམ་མི་གི་ཏེ་མི་མ་ཡིན་གྱི་སྲུང་མ་ལེ་ཤ་ཡོད་ཟེར་སྒོ་སྲུང་། ད་ཨ་ནི་འབད་ནི་འདི་གིས་དེ་ལས་ཏེ་ང་གེ་སར་རྒྱལཔོ་འདི་ང་ར་གཅིག་སྦེ་འགྱོ་དགོ་མི་འདི་ཨ་ནི་ཨིན་ཟེར། གུར་དཀར་རྒྱལཔོ་ལུ་གཉའ་ག་སྟོན་མ་ཚུགསཔ་བཟུམ་ཅིག་འབད་བ་ཅིན་སྤྱིར་བཏང་གི་མཚོན་ཆ་གིས་སྦེ་གུར་དཀར་རྒྱལཔོ་འདི་ལུ་གུར་དཀར་རྒྱལཔོ་འདི་བཏུལ་ཚུགས་པའི་གི་ལོ་རྒྱུས་ར་མེད་ཟེར། གུར་དཀར་རྒྱལཔོ་ལུ་མཚོན་ཆ་འགྱོ་ར་མི་བཏུབ་ཟེར། ད་དེ་ར་མ་ཚད་ཤར་གླིང་དཀར་སྟོད་ཀྱི་ས་ཆ་ནང་ལུ་ཁྱེད་གླིང་གི་དཔའ་བརྟུལ་འདི་ཚུ་ཏེ་དེ་ནང་ལུ་མ་སྡོདཔ་བཟུམ་ཅིག་འབད་བ་ཅིན་ཏེ་ཡོད་ཚད་ཅིག་ཡར་སོང་པ་ཅིན་གླིང་དཀར་སྟོད་དུ་སྟོངམ་སྦེ་བཞག་ནི་ཨིན་ན་ཟེར། ང་བཅས་གླིང་གི་ལུ་གོ་ཆོད་མི་གི་རྒྱལཔོ་དང་བློན་པོ་དང་དཔའ་བརྟུལ་དང་ག་ར་ཧོར་ལུ་ཏེ་དམག་རྐྱབ་པར་འགྱོ་ཟེར་ཡར་སོང་པ་ཅིན་ནཱ་གླིང་དཀར་སྟོད་དུ་སྟོངམ་སྦེ་བཞག་ནི་ཨིན་ན་ཟེར། དེ་སྦེ་མི་བཏུབ་འོང་མེན་ན་ཟེར། སྟག་ལྷ་གི་གོང་མའི་མགུ་འོང་མེན་ན་ཟེར། ད་དེ་འབད་ནི་འདི་གིས་ཁྱེད་ར་ཆ་ཁྱབ་བློ་མ་མང་བར་སྲས་དགྲ་ལྷ་རྩེ་རྒྱལ་ཁྱོད་ར་ལུ་དང་པ་ར་ཁྱོད་ལུ་ཨིན་ཟེར། ཨ་ནི་ཁྱོད་ལྷ་མགར་ནཱ་ང་བཅས་ར་གི་གླིང་གི་ཕོ་བྲང་འདི་གི་ད་ནཱ་ལུ་གསེར་ཁྲི་གི་བདག་པོ་འདི་ང་མེན་པའི་གི་ཤུལ་ལུ་ཨ་ནི་ཁྱོད་ཀྱིས་འབད་དགོ་ཟེར། ངེ་གི་རྒྱལ་ཚབ་འདི་ང་ཧོར་གྱི་ཡུལ་ལས་ལོག་གླིང་ལུ་མ་ལྷོད་ཚུན་ཚོད་ཀྱི་ནང་ན་ལུ་ཁྱོད་གླིང་གི་ཕྱི་ཁ་གི་དེ་ལས་འདི་འཛིན་སྐྱོང་འདི་ཚུ་ཁྱོད་ཀྱིས་སྒྲིང་སྒྲི་སྦེ་འཐབ་དགོ་ཟེར། གླིང་གི་རྒྱལ་ཁབ་འདི་ཁྱོད་ཀྱིས་སྐྱོང་དགོ་ཟེར། ནང་ན་གི་ཆོས་དང་དེ་ལས་སྐུ་འཁོར་གྱི་ག་ཅི་ར་འབད་ཟེར་ཅི་རུང་ར་ང་བཅས་ར་གི་རྒྱལ་ཁྲིམས་འདི་དེ་ལས་འདི་རྒྱལ་པོའི་གི་དབང་ཚད་འདི་ཨ་ནི་རང་རང་སོ་སོའི་རྒྱལ་པོའི་གི་སྟོབས་ཤུགས་ནུས་པ་འདི་ཁྱོད་ཀྱིས་ཨ་ནི་མ་ཤོར་བར་སྦེ་གསེར་ཁྲི་འདི་ཁྱོད་ཀྱིས་མནན་ཏེ་གི་སྦེ་རང་ཚུགས་འདི་ཐུབ་སྦེ་ར་སྡོད་དགོ་ཟེར། ད་ཁྱོད་ལོ་ཆུང་ཀུ་འབད་ནི་འདི་ཡང་གོང་ལས་ལོ་ཅིག་ར་གསུངས་ཏེ་སྨོ། ཁྱོད་ཀྱི་ཆ་རོགས་སྦེ་ཁྱོད་ཀྱི་བློ་ཕོག་སི་ཟེར་ཁྱོད་ཀྱི་གྲོས་སྟོན་པ་སྦེ་བཟུམ་སྦེ་སྤྱི་དཔོན་རོང་ཚ་ཁྲ་རྒན་བཞུགས་ཟེར། ཨ་ཁུ་སྤྱི་དཔོན་ཡོད་ཟེར་མས། དེ་ལས་དེ་ལུ་བློན་ཆེན་འདན་མ་བྱང་ཁྲ་ཡོད་ཟེར། དེ་ལས་དགའ་ལྡན་ཆོས་སྐྱོང་བེར་ནག་ཟེར། ཨ་ནི་ཁྱེད་གསུམ་དེ་ཁྱོད་རའི་སོ་སོ་གི་ཕོ་བྲང་ནང་དང་ས་གོ་ནང་མེན་པར་ད་ཨ་ནི་གླིང་གི་རྒྱལ་ས་འདི་ནང་ར་ཨ་ནི་ཁོ་དང་གཅིག་ཁར་ལུ་སྡོད་ཟེར། ཁྱེད་ད་ཨ་ནི་ནང་ར་ད་བུ་དགྲ་ལྷ་རྩེ་རྒྱལ་གྱི་བློ་ཡག་ཟེར་ཆ་རོགས་སྦེ་ཨ་ནི་བློན་ཆེན་འདན་མ་བྱང་ཁྲ་དགའ་ལྡན་ཆོས་སྐྱོང་བེར་ནག་སྤྱི་དཔོན་རོང་ཚ་ཁྲ་རྒན་དེ་ལས་ཁྱེད་གསུམ་གྱིས་སྦེ་འབད་ཟེར། ད་དེ་ལས་དཔའ་བོ་སེང་སྟག་ཨ་དོམ་དང་ཏེ་ལྕགས་ཁྲི་རྔམ་ཆེན་ཟེར་ཆོས་ལུགས་བུ་ཡི་དར་འཕེན་ཟེར། ཨ་ནི་ཁྱེད་གསུམ་དེ་ལས་དར་འཕེན་དུག་གི་སྡོང་པོ་དེ་ལས་ཏེ་བློན་པོ་སྲས་དེ་ལས་ཉི་འབུམ་ཏེ་བློན་པོ་ཆོས་ཉིད་ཟེར་བདུད་ཀྱི་བློན་པོ་ག་དར་ཆོས་ཉིད་ཁྱེད་དྲུག་འདི་དེ་ལས་ཏེ་གླིང་གི་རྫོང་ཆེན་དྲུག་ཟེར་ཡོད་དོ་མས་ལགས། གླིང་ལུ་རྫོང་ཆེན་དྲུག་ཟེར། ཨ་ནི་ཁྱེད་རེ་རེ་རྫོང་ཆེན་རེ་རེ་གི་ནང་ན་ལུ་གཅིག་ནང་ལུ་དཔའ་བོ་སེང་སྟག་ཨ་དོམ་གྱིས་བཟུང་། གཅིག་ལྕགས་ཁྲི་རྔམ་ཆེན་གྱིས་བཟུང་། གཅིག་མུ་ཇོ་རིན་ཆེན་དར་ལུ་གིས་བཟུང་། གཅིག་དར་འཕེན་གཅིག་ཉི་འབུམ་གཅིག་ཆོས་ཉིད། ཨ་ནི་ཁྱེད་རེ་རེ་གི་རྫོང་དྲུག་འདི་གནམ་མེད་ས་མེད་གླིང་གི་ཁག་ཆེ་དྲགས་ཨིན། ཨ་ནི་ནང་གི་དཔོན་འདི་དམིགས་བསལ་སྦེ་ར་ཁྱེད་ཆ་ཁྱབ་ཀྱིས་བཟུང་ཞིནམ་ལས་སྡོད་ཟེར། ད་དེ་ལས་དེ་གི་སྐབས་ལུ་རང་གི་འོག་ལས་ཀྱི་འདི་ཚུ་གཞན་ལུ་ལག་པར་མ་ཤོར་ཅིག། དེ་ལས་དེ་ནང་ན་ལུ་རང་གི་འོག་ལས་མར་གྱི་འབངས་མི་སེར་དང་འདི་ཚུ་ལུ་ག་དེ་དྲག་དྲག་ཕན་ཐོགས་ག་དེ་དྲག་དྲག་སྐྱིད་སྡུག་ཁྱེད་ཀྱིས་བལྟ་དགོ་ཟེར། ད་དེ་ལས་དཔའ་གསར་ཟླ་བ་ཟེར་གདོང་རྩེ་སྣང་གདོང་རྩེ་ཨ་དཔལ་དེ་ལས་དེ་རྒྱང་གྲགས་ཟེར་ཨ་ནི་ཡོད་དོ་མས། ཨ་ནི་གསུམ། དེ་ལས་ཁྱེད་ཆ་ཁྱབ་འདི་འཇང་དང་གླིང་གི་ས་མཚམས་ཡོད་དོ་མས། འཇང་ཟེར་འདུག་པ་ནི་སྨོ། འཇང་ས་མཚམས་རྒྱལ་པོ་ཟེར། ཨ་ནི་དང་གླིང་གི་ས་མཚམས་ནང་སྡོད་ཟེར། འཇང་ལས་གླིང་ལུ་དམག་འོང་ནི་གི་ཉེན་ཁ་ཡོད་ཟེར། ཨ་ནི་ནང་ལུ་དེ་ལས་ཁྱེད་གསུམ་གྱིས་ཏེ་དམག་དང་བར་ཆད་འཁྱིད་སྦེ་ཨ་ནི་ནང་གི་འཇང་གི་ཁ་གནོན་སྦེ་འཇང་གི་ཁ་ཐུག་ལས་ས་མཚམས་སྲུང་མི་འདི་ཁྱེད་ཆ་ཁྱབ་ཀྱིས་འབད་ཟེར། དེ་ལས་དེ་ལས་དཔའ་གསར་ཉི་མ་དེ་ལས་དེ་ལྷུན་གྲུབ་ཟེར། དམག་གི་ལྷུན་གྲུབ་ཟེར། ཨ་ནི་ཁྱེད་གཉིས་འདི་རྒྱ་ནག་གི་གླིང་དང་རྒྱ་ནག་གི་ས་མཚམས་ནང་ལུ་ས་མཚམས་སྲུང་མི་སྦེ་ཁྱེད་གཉིས་ཀྱིས་འབད་དགོ་ཟེར། དེ་ནང་གི་དམག་དཔོན་འདི་དང་ཁྱེད་ཀྱི་འགོ་འཛིན་འདི་ཁྱེད་གཉིས་ཀྱིས་འབད་སྡོད་ཟེར། ད་གདན་དྲུག་ལྷ་དར་དང་དར་འཛོམས་ཟེར་ཁྱེད་གཉིས་འདི་དེ་ལས་དེ་ཤར་མེ་ཉག་ཟེར། ཏེ་མེ་ཉག་ཟེར་མི་འདི་ད་རེས་ནངས་པ་ཚུ་ག་ར་རྒྱ་ནག་རྒྱལ་ཁབ་ཀྱི་འོག་ལུ་ཨིན། ད་ཨ་ནི་འཇང་ལོ་མེ་ཉག་ལོ་ཟེར་མི་ཚུ་ད་རེས་ནངས་པ་ག་ར་རྒྱ་ནག་གི་རྒྱལ་ཁབ་ཀྱི་འོག་ལུ་ཨིན། ད་ཨ་ནི་འདི་དང་ཕུ་ཚུ་རྒྱལ་ཁབ་སོ་སོ་སྦེ་ཡོདཔ་ད་ལུ་དེ་ལས་གླིང་དང་ས་མཚམས་ཡོད་དོ་མས། ཨ་ནི་གི་དེ་ལས་དེ་ས་མཚམས་ནང་ལས་ས་མཚམས་སྲུང་མི་སྦེ་ཁྱེད་ཀྱིས་སྦེ་འབད་དགོ་ཟེར། དེ་ལས་ཚངས་པའི་སྟོན་པ་ཟེར་མི་རོང་ལོ་ཟེར་ཁྱེད་གཉིས་འདི་དེ་ལས་རོང་གི་ཁ་ཐུག་ལུ་ང་བཅས་ཀྱི་ལྷོ་མོན་གྱི་ཁ་ཐུག་ལུ་ཨིན་པས། ཨ་ནི་གི་ནང་ལས་ཀྱི་ས་མཚམས་སྲུང་མི་སྦེ་སྡོད་ཟེར། ད་ཨ་ནི་འདི་ཚུ་རང་རང་སོ་སོ་གི་ནང་ན་གི་ཁོང་དྲུག་འདུག་སྨོ་ལགས། རྫོང་སྲུང་སྡོད་མི་དེ་ལས་ཏེ་སྐྱོང་བཤགས་འབད་མི་ཕྱི་ཁ་གི་ས་མཚམས་སྲུང་མི་གི་དམག་དཔོན་ཨ་ནི་ཁོང་ཆ་ཁྱབ་བསྐོས་པའི་ཨིན་པས། ད་དམིགས་བསལ་སྦེ་ཨ་ཁུ་ཁྲོ་ཐུང་འདི་ལུ་གསུངམ་ཨིན་པས། ད་ཨ་ཁུ་ཁྲོ་ཐུང་ཁྲོ་ཐུང་དཔོན་ཁྱོད་ང་ཧོར་གྱི་ཡུལ་ལས་ལོག་སྟེ་གི་སྦེ་གླིང་ལུ་མ་ལྷོད་ཚུན་ཚོད་ཀྱི་ནང་འཁོད་ལུ་ཁྱོད་ཁྱོད་རའི་གི་ཕོ་བྲང་འདི་ནང་ར་སྡོད་ནི་ཨིན་སྨ་རེ་ཟེར། ཁྱོད་ཨ་ནི་ཕོ་བྲང་འདི་ནང་སྡོད་ཞིནམ་ལས་རྟ་མགྲིན་ཡི་དམ་རྟ་མགྲིན་དམར་གྱི་ཨ་ནི་སྒྲུབ་པ་གནང་ཟེར། ཁྱོད་ག་ཏེ་འགྱོ་མི་དགོ། ཁྱོད་ཁྱོད་རའི་གི་ཕོ་བྲང་འདི་གི་རྒྱལ་སྒོ་གི་སྒོ་ལྕགས་རི་འདི་ཕྱི་ཁར་བརྒལ་ཏེ་གི་སྦེ་ར་འགྱོ་དགོཔ་མེད་སྨ་རེ་ཟེར། ཁྱོད་འབད་བ་ཅིན་ཨ་ནི་ཁྱོད་རའི་གི་ཕོ་བྲང་གི་དེ་ལས་ཏེ་ལྕགས་རི་འདི་རྒྱལ་སྒོ་འདི་ཕར་བརྒལ་ཏེ་གི་སྦེ་འགྱོ་མི་དགོ། ཁྱོད་ཨ་ནི་ནང་ལུ་འགན་ཁུར་ཡང་ག་ནི་མེད། ཁྱོད་ར་ལྷ་རྟ་མགྲིན་དམར་པོའི་གི་དེ་ལས་ཨ་ནི་སྒྲུབ་པ་ལུ་བཞུགས་ཟེར། བསྙེན་པ་གནང་སྟེ་གི་སྦེ་བཞུགས་ཟེར། ད་འདི་མེན་པའི་གི་ད་གླིང་གི་དཔའ་བརྟུལ་ཕོ་ནུ་ད་གཞན་མི་ཆ་ཁྱབ་ཀྱིས་གླིང་དཀར་སྟོད་ཀྱི་རང་རང་སོ་སོ་གི་ཕོག་པའི་གི་འགན་ཁུར་འདི་འཐུས་མ་ཤོར་བར་སྦེ་ལེགས་ཤོམ་སྦེ་ཁྱེད་ཀྱིས་བཟུང་དགོ་སྨ་རེ་ཟེར། ད་ཁྱེད་གླིང་གི་དཔའ་བརྟུལ་ཆ་ཁྱབ་ཁ་ཐོར་ཡར་མ་སོང་ཟེར། དེ་ལས་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་ང་བཅས་བཟུམ་ཅིག་འབད་བ་ཅིན་སྡོད་རོགས་དཔུང་ཆུང་རུ་རུ་ཟེར། འགྱོ་རོགས་དྭངས་ཆུ་ཤིག་ཤིག་ཟེར་སླབ་ནི་འདུག་སྨོ་ལགས། ཨ་ནི་བཟུམ་སྦེ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་འབད་དགོ་སྨ་རེ་ཟེར། ད་ཨ་ནི་དགྲ་ཚུ་དང་རོགས་ཀྱི་བྱམས་བརྩེ་ཚུ་ལེན་འོང་པ་ཅིན་ད་ཨ་ནི་འདི་གིས་འོང་པ་ཅིན་གོམ་ཐེངས་གང་ར་དེ་ལས་རྒྱབ་བཤིག་རྐྱབ་སྟེ་གི་སྦེ་འགྱོ་ནི་མི་འོང་། ཉིནམ་གཅིག་ར་དལཝ་སྦེ་སྡོད་ནི་མི་འོང་ཟེར། ཁྱེད་ཀྱིས་ཁ་བསྡོམས་ཏེ་གི་སྦེ་བློ་སེམས་གཅིག་སྒྲིལ་གྱི་ཐོག་ལས་སྦེ་དེ་ལས་ཏེ་འདི་གི་གདོང་ལེན་འབད་དགོ་ཟེར། ད་དེ་ལས་ང་ཧོར་ལུ་ནཱ་ལས་ཕར་ད་འདི་འགྱོ་བའི་ལམ་འདི་ཞག་29་གི་ནང་འཁོད་ལུ་ཧོར་ལུ་ལྷོད་སྦེ་འགྱོ་ནི་ཨིན་ཟེར། ད་ཚུར་འོང་མི་འདི་ལུ་ཞག་29་གི་ཐོག་ལུ་ཧོར་ལས་ཏེ་གླིང་ལུ་ལྷོད་སྦེ་ཐོན་འོང་ཟེར། ད་ཧོར་ལུ་སྡོད་དེ་གི་སྦེ་ཧོར་གུར་དཀར་རྒྱལཔོ་གི་གཉའ་ག་ཏེ་ཨིན་ན་གི་ཐེའུ་རང་གི་བུ་12་འདུག། ཨ་ནི་ཚུ་དམ་ལུ་བཏགས་ནི་གི་དོན་དག་ལུ་ཟླཝ་གསུམ་དེ་ཅིག་གིས་མི་ཐོགས་ཟེར། ད་ཧོར་གྱི་དེ་ལས་མི་སེར་ཡོད་ཚད་ཅིག་དང་དམག་ཡོད་ཚད་ཅིག་འདི་ང་བཅས་ཀྱིས་བྱམས་ཆེ་མེད། ང་བཅས་ཀྱིས་ཁོང་ལུ་གནོདཔ་བཀལ་དགོ་པས་མེན་ཟེར། ཏེ་ཧོར་ལུ་མ་བཏུབ་མི་འདི་ར་ཨ་ནི་གུར་དཀར་རྒྱལཔོ་ཁོ་ར་གིས་གཙོས་པའི་གི་ཐོག་ར་ཧང་ཇོ་ད་ཨ་ནི་ཐེའུ་རང་གི་བུ་ཨ་ནི་སྦེ་12་འདུག་ཟེར་མས། ཨ་ནི་འདི་ཚུ་འབདན་ཏེ་བསྒྲལ་ར་བསྒྲལ་དགོཔ་ཨིན་པས། ཏེ་འདི་ཚུ་གི་དོན་དག་ལུ་ད་ང་ནི་བསྒྲལ་དོ་ཟླཝ་གསུམ་ཡང་ན་ཟླཝ་བཞི་ཏེ་ཡང་ཅིན་ཟླཝ་ལྔ་ད་ཨ་ནེམ་ཅིག་གི་ནང་ན་འདི་ང་གླིང་དཀར་སྟོད་ལུ་ཨིན་ཅི་མིན་ཅི་ར་ལོག་ལྷོད་སྦེ་ར་ཐོན་འོང་ཟེར། ད་ཧོར་གྱི་དེ་ལས་ཏེ་མ་ཐུབ་པའི་གི་དགྲ་དེ་ཏེ་ང་གིས་ཁོ་གི་མགུ་ཏོ་དང་ཁྲག་འདི་ཚུ་ལེན་ཏེ་གི་སྦེ་འབད་ཚུགསཔ་སྦེ་ར་འབད་ནི་ཨིན་ཟེར། ཏེ་འབད་མ་ཚུགས་པ་ཅིན་ང་དཔོན་གེ་སར་རྒྱལཔོ་མེན་པའི་གི་རྟགས་ཨིན་ཟེར། ད་དགྲ་བྱམས་ཆེ་ཕར་ལས་ཚུར་ད་བཟོ་མ་འོངམ་བཟུམ་ཅིག་འབད་བ་ཅིན་ནཱ་ལས་ཕར་ད་དེ་གི་སྦེ་ཁྱེད་ཆ་ཁྱབ་ཀྱིས་མི་ཕུད་རྡོག་གཅིག་ལུ་ར་ཁྱིམ་ཚང་རྒྱལ་ཁབ་ཕུད་རྡོག་གཅིག་ལུ་ར་དགྲ་བྱམས་ཆེ་མ་བཟོ་ཟེར། ཕར་ད་དེ་གི་རྩ་དང་སྤུ་ལས་ད་ཨ་ནི་སྦེ་འབད་ནི་མི་འོང་སྨ་རེ་ཟེར་མི་གི་ད་ལོ་རྒྱུས་འདི་ད་སླབ་ཨིན་པས་ལགས། ད་དེ་ལས་ཏེ་ད་ནཱ་ལས་མར་ད་གཞན་མི་འདི་ཚུ་ད་གནམ་མེད་ས་མེད་མ་ཞུ་རུང་བཏུབ་པས་ལགས། ད་མི་ཆུང་ཁ་བདེ་ཧོར་ལུ་ཤོར་མི་འདི་ང་གེ་སར་རྒྱལ་པོའི་གི་ཐུགས་རྗེ་བཟུམ་ཅིག་ཨིན་ཟེར་མས། རྐྱེན་བཟུམ་ཅིག་གེ་སར་རྒྱལ་པོའི་གི་འགྲོ་དོན་འཕྲིན་ལས་ལུ་བསྐུལ་ནི་གི་རྐྱེན་བཟུམ་ཅིག་ཨིན་ཟེར་མས། ད་ཁོ་ཡང་ང་གིས་ལོག་སྟེ་གི་སྦེ་ར་མི་ཆུང་ཁ་བདེ་འདི་ལོག་སྟེ་ར་གླིང་ལུ་ར་ང་ར་གིས་ར་ཏེ་འཁྱིད་འོང་ནི་ཨིན་ཟེར། ད་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལ་འགྲེལ་བ་མེད་ཟེར། ཁྱེད་ཆ་ཁྱབ་ཀྱི་སེམས་ཁ་ལུ་ག་ར་གི་སེམས་ཁ་ལུ་ང་གིས་ནཱ་ལས་མར་སླབ་མི་གི་འདི་སེམས་ཁར་བསྐྱེད་དེ་གི་སྦེ་ཕྱག་ལཱ་སྒྲིང་སྒྲིང་སྦེ་གནང་དགོ་སྨ་རེ་ཟེར། ད་ང་ཧོར་གྱི་ལུ་ཤ་ཤོར་ཡི་གི་ཤ་ལན་དང་ཁྲག་ཤོར་ཡི་གི་ཁྲག་ལན་འདི་ཏེ་ལེན་མ་ལུ་དེ་ལས་ཏེ་འགྱོ་ནི་ཨིན་ཟེར། ད་ཧོར་གྱི་རྒྱལ་ཁབ་འདི་བྱང་ཁོག་རོང་རོ་ཅིག་དེ་ལས་ཏེ་ཤུལ་ར་མེདཔ་ཅིག་ད་དེ་ནང་ལུ་གཞན་འདི་ཕར་བཞག་ད་ཧམ་དང་ཟེར་སེམས་ཅན་ཨ་ནི་འདི་ཚུ་གིས་འགྱོ་མི་མེད་པར་སྦེ་འཁོར་ས་ར་མེད་པའི་གི་ས་གོ་ཅིག་སྦེ་ཉམས་མ་དགའ་སི་སི་ཅིག་སྦེ་བཟོ་བཞག་ནི་ཨིན་ཟེར་སླབ་མས་ལགས། ད་ཨ་ནེམ་ཅིག་གིས་ང་གིས་ཧོར་ལུ་བྱོན། ཧོར་གྱི་གུར་དཀར་རྒྱལཔོ་འདི་ཨ་ནེ་སྦེ་ཐལ་བ་ལགས། སྒོ་སྲུང་འདི་ཚུ་ཨ་ནེ་སྦེ་འབད་ཟེར་མི་གི་གཏམ་དང་ལོ་རྒྱུས་འདི་ང་ར་མེད་པའི་གི་ཤུལ་ལས་མ་འོངས་པ་ནང་ལུ་ ངེ་གི་གཏམ་དང་ལོ་རྒྱུས་འདི་རྫོགས་ནི་མེདཔ་ཅིག་ཧོར་གྱི་ཁ་ཐུག་ལུ་གེ་སར་རྒྱལཔོ་འདི་གིས་ཨ་ནེ་སྦེ་ཨ་ནེ་སྦེ་ཟེར་བའི་གི་རྣམ་ཐར་དང་ལོ་རྒྱུས་འདི་ཚུ་རྫོགས་ནི་མེདཔ་ཅིག་ཤུལ་མ་གི་མི་འདི་ཚུ་ཁ་ནང་ན་ར་ཁ་ནང་ན་ར་སླབ་ནི་ཡོདཔ་ཅིག་རྣམ་ཅོ་སུན་ཟེར་ར་ཉན་ནི་ཡོདཔ་ཅིག་ཨ་ནེ་སྦེ་བཟོ་ནི་ཨིན་ཟེར་ཨ་ནེ་སྦེ་གསུངམ་ད་ལུ་དོ་རུང་ཨིན་རུང་ཏེ་དེ་གི་སྐབས་ལུ་གླིང་གི་དཔའ་བརྟུལ་འདན་མ་བྱང་ཁྲ་དང་བློན་པོ་བཀའ་དར་ཆོས་ཉིད་དགའ་བདེ་ཆོས་སྐྱོང་བེར་ནག་ཉི་འབུམ་དར་འཕེན་དེ་ལས་ཏེ་སྤྱང་ཁྲི་རྔམ་ཆེན་དཔག་བསམ་ཟླ་བ་ཨ་ནི་འདི་ཚུ་གིས་དེ་ལས་ཏེ་གླིང་གི་བུམོ་དེ་ལས་ཏེ་ནེའུ་ཆུང་སྒྲོན་ནེ་ར་ས་མཚོ་རྒྱལ་ཟེར་དར་ས་མཚོ་རྒྱལ་ཚུ་འདི་ཚུ་གིས་གེ་སར་རྒྱལཔོ་ལུ་གསོལཝ་བཏབ་བཏབ་པའི་གི་ཏེ་བཞུགས་དགོ་པའི་གི་གླིང་ལུ་ཏེ་གླུ་ལེ་ཤ་ཅིག་འདུག་ཟེར་མི་ཨིན་མས་ལགས། ཏེ་ཨིན་རུང་ད་ལྟོ་དེ་ནང་ག་ར་དོན་དག་བཅུད་ངོ་མ་འདི་གེ་སར་རྒྱལཔོ་འདི་ཧོར་ལུ་བྱོན་རུང་དཔའ་བརྟུལ་འདི་ཚུ་དང་མཉམ་གཅིག་བཞུགས་པ་ཅིན་ཏེ་གླིང་ལུ་བཞུགས་དགོ་མི་གི་ལོ་རྒྱུས་འདི་ར་ཨིན་པས་ཟེར་མས། ཏེ་དོན་དག་ཨ་ནི་ཅོག་ར་གཅིག་སྦེ་ཏེ་དེ་འབད་ནི་འདི་གིས་ད་ལྟོ་དུས་ཚོད་ནང་ལུ་ཏེ་མ་ཞུ་རུང་ཏེ་དེ་གིས་འཐུས་པས་ཟེར་ཨིན་པས་ལགས། ད་ཨ་ནི་གི་གེ་སར་གྱི་ཏེ་སྲས་མོ་བཏུབ་པའི་ལོ་རྒྱུས་ཨིན་པས་ལགས། ད་ཁོང་གིས་ག་དེ་སྦེ་ཞུ་རུང་ར། ཡ་ལགས་སོ་ལགས། ད་དེ་ར་ཨེམ་ཅིག་སྦེ་མཇུག་བསྡུ་བཞག་དགོ་པས་ལགས།